ན་འདི་འབྲི་བའི་སྐབས་ལུ་དང་པ་ཚིག་ལུ་ཕྲང་སྟེ་ཕར་ཏེ་འབག་ནི། ལོག་ཁ་མར་ལྟ་སེ་དྲག་འབག་འོང་ནི། སེ་དྲག་འབག་འོང་ཞིནམ་ཨ་ནི་ནང་གི་འདི་ཚུ་ཡོད་ཅི། ན་ཡར་ལྟ་ལོག་སྟེ་ན་འབད་དགོ་འོང་ནི། ཨ་ནི་གུ་ཕྲངམ་ཅིག་མར་ལྟ་རྐངམ་འདི་མར་ཕྲང་མར་འབག་སྟེ་དེ་ཞིནམ་མར་ཡར་ལྟ་དུམ་གྲ་ཅིག་ཡར་ལོང་ནི། ན་ད་ལྷག་ཅིག་འབྲི་གེ། མར་ལྟ་ཚིག་གུ་ཕྲང་ཕར་འབག། ཡར་ལས་མར་ལྟ་སེ་དྲག་སྦེ་འབག་འོང་ནི། ཨ་ནི་བུ་དུ་ཚུ་ཞིནམ་མར་ཁ་ཡར་ལྟ་ལོག་ཞིནམ་ཡར་ལས་འབད་དགོ་འོང་ནི། ཨ་ནི་ཅིག་ཨ་ནཱ་ཕྲངམ་ཅིག་ནང་གི་རྐངམ་འདི་མར་ལས་ཡར་ཕྲང་འབྲི་ནི། མར་ལས་དུམ་གྲ་ཅིག་ཡར་ལོང་ནི། ན་ཟེར་ད་ལྷག་ཅིག་གི་ཚིག་ལུ་ཕྲང་སྟེ་ཕར་ཏེ་འབག། ཁ་མར་ལྟ་སེ་དྲག་འབག་འོང་ནི། ཡར་ལས་དེ་ནང་ལས་གི་ཅིག་ཁ་ཡར་ལྟ་མར་འོང་ནི། འོང་ཞིནམ་ཕྲང་མར་ལྟ་འབྲི་ནི། མར་ལྟ་འབྲི་ཅིག་མར་ལས་དུམ་གྲ་ཅིག་རྐངམ་ཡར་ལོང་། ན་ལུ་འཇུག་ན་གི་ན་ཟེར་ཨ་ན་ཟེར། ན་གི་ན་གི་ཟེར། ན་གི་ན་གི་ན་ཤིང་ཟེར། ན་གི་ན་རོ་ཟེར།